དེ་ལས་ད་ལྟོ་ཏེ་ད་སྐབས་སུ་བབ་པ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཁོ་ར་གི་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་ལུ་ཏེ་མཆོད་པར་བརྗོད་ནི་ཨིན་པས་ལགས། ད་གང་སྐུ་ཟག་མེད་དབྱིངས་ལས་གཡོ་བ་མེད་ཀྱང་། གདུལ་བྱའི་རྐྱེན་ལས་གང་ལ་གང་འདུལ་སྤྲུལ་པའི་སྐུ་ཟེར། ད་སྐུ་གི་སྒོ་ལས་སྤྲུལ་པ། སྐུ་ལུ་འབད་བ་ཅིན་སྤྲུལ་སྐུ། གསུང་འདི་གིས་ལོངས་སྤྱོད་རྫོགས་པའི་གི་སྐུ། ཐུགས་འདི་གིས་ཆོས་སྐུ། ཏེ་སྐུ་གསུམ་དབྱེར་མེད་ཀྱི་བདག་ཉིད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་མཆོད་པར་བརྗོདཔ་ཨིན་པས་ལགས། ཏེ་གང་སྐུ་ཟག་མེད་དབྱིངས་ལས་གཡོ་བ་མེད་ཀྱང་ཟེར་མི་འདི་ད་ངག་དབང་རྣམ་རྒྱལ་ཏེ་ཁོ་རའི་གི་སྐུ་ཡི་གི་ངོ་བོ་ལུ་བསམ་བློ་བཏང་པ་ཅིན་ཏེ་ཟག་མེད་ཀྱི་དབྱིངས། ཏེ་ཆོས་དབྱིངས་སྤྲོས་པའི་མཐའ་ཐམས་ཅད་དང་བྲལ་བ་ལས་གཡོ་བ་མེད་དེ་འབད་ས་ཅིག་རུང་ཁོ་ལུ་སྐུ་ངོ་མ་ཏེ་ངག་དབང་རྣམ་རྒྱལ་ད་ཡང་ངེས་དོན་གྱི་ངོ་ནང་ལུ་ངག་དབང་རྣམ་རྒྱལ་ལུ་སྐུ་ཡོད་ག་ཟེར་བ་ཅིན་མེད་ཟེར་སྨོ་ཤིག། གང་དག་ང་ལ་གཟུགས་སུ་ལྟ། གང་དག་ང་ལ་སྒྲར་ཤེས་པ། ལོག་པའི་ལམ་དུ་ཞུགས་པ་ཡི། སྐྱེ་བོ་དེ་དག་ང་མི་མཐོང་ཟེར་སྨོ། དེ་བཟུམ་སྦེ་ཏེ་ང་བཅས་ར་གྲུབ་ཐོབ་གླིང་ཆེན་རས་པ་གིས་ཏེ་ཕར་བླ་མ་མཆོད་པ་ནང་ལུ་བླ་མ་ལུ་བསྟོད་པ་བླ་མའི་གི་སྐུ་ལུ་བསྟོད་པ་ཕུལ་བའི་སྐབས་སུ་ལུ་ཁོང་སྟོང་ཁྱོད་ཀྱི་སྐུ་ལ་མེད། ཤ་དང་རུས་པ་ཁྲག་ཀྱང་མེད་ཟེར། ད་ཨ་ནི་སྦེ་གསུངས་དོ་བཟུམ་སྦེ་ཏེ་ད་ངོ་བོ་ཟག་མེད་ཀྱི་དབྱིངས་ལས་གཡོ་བ་མེད་དེ་འབད་ས་ཅིག་རུང་ད་ལྟོ་ཏེ་ད་བླ་མ་ངག་དབང་རྣམ་རྒྱལ་ཟེར་མི་འདི་ང་བཅས་ཀྱི་ངོ་ནང་ལུ་ག་དེ་སྦེ་བྱོན་ཡི་ཟེར་བ་ཅིན་ཏེ་དཔལ་འབྲུག་པའི་གི་གདུང་བརྒྱུད་ལུ་ཆེ་བ་གཉིས་ལྡན་གྱི་གདུང་བརྒྱུད་ལུ་ཏེ་ད་འགྲོ་མགོན་གཙང་པ་རྒྱ་རས་ལས་མར་གྱི་ཆེ་བ་གཉིས་ལྡན་གྱི་གདུང་བརྒྱུད་ལུ་བྱོན། དེ་ང་བཅས་ཀྱི་གདུལ་བྱའི་གི་རྐྱེན་ལས་ཨིན་པའི་རྒྱུ་མཚན་གྱིས་དེ་ལས་ཏེ་གསུམ་ལྡན་རྡོ་རྗེ་འཛིན་པའི་གི་ཚུལ་དུ་བྱོན་བྱོནམ་འབད་ནི་འདི་གིས་གདུལ་བྱའི་རྐྱེན་ལས་གང་ལ་གང་འདུལ་སྤྲུལ་པའི་སྐུ་ཟེར་ཏེ་སྐུ་འདི་སྤྲུལ་སྐུ་ཨིན་ཟེར། ད་དེ་ལས་ངག་དབང་རྣམ་རྒྱལ་གྱི་གསུང་གི་དབང་དུ་བཏང་བ་ཅིན་གང་གསུང་སྨྲ་བསམ་བརྗོད་པའི་ཡུལ་ལས་འདས་ཀྱང་། གཞོམ་མེད་ནཱ་ད་ཡི་རང་སྒྲ་ལོངས་སྤྱོད་རྫོགས་པའི་སྐུ་ཟེར། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་གསུང་གི་ངོ་བོ་ལུ་བསམ་བློ་བཏང་བ་ཅིན་གསུང་དེ་དང་དེ་ཨིན་ཟེར་ང་བཅས་ཀྱིས་ཏེ་ད་ཚད་གཞལ་དུ་མེད་པ་ཅིག་ཨིན་གསུངམ་མས། གང་གསུང་སྨྲ་བསམ་བརྗོད་ཟེར་བའི་སྐབས་དེ་ལུ་ཏེ་ད་ང་བཅས་ར་ངག་ལས་ཚིག་ག་ཅི་ར་འབད་དེ་འབད་ས་ཅིག་རུང་ཏེ་ད་སེམས་པ་ཡིད་འདི་གིས་མནོ་བསམ་བཏང་ཞིན་ན་ཏེ་ད་བསམ་པ་ལུས་ངག་གི་བྱ་སྤྱོད་འདི་འོང་དགོ་སྨོ། ད་ཨ་ནི་སྦེ་འབདཝ་ད་ལུ་ད་ངག་དབང་རྣམ་རྒྱལ་གྱི་གསུང་འདི་བཟུམ་ཅིག་རུང་ཏེ་མནོ་བསམ་བཏང་བ་ཅིན་གང་གསུང་སྨྲ་བསམ་བརྗོད་པའི་གི་ཡུལ་ལས་འདས་པ་ཨིན་ཟེར། ངག་གི་སྨྲ་བ་དེ་བཟུམ་སྦེ་ཡིད་ཀྱི་བསམ་པ། དེ་བཟུམ་སྦེ་ཕར་ཡིད་ཀྱི་སྒོ་ནས་བརྗོད་པ། ད་ཨ་ནི་བརྗོད་པའི་ཡུལ་ལས་འདས་ཏེ་འབད་ས་ཅིག་རུང་གཞོམ་མེད་ཟེར་བ་ཅིན་ཏེ་གཞོམ་དུ་མེད་པ་ཟེར་ག་ལས་ཏེ་དེ་ཕར་མི་ཟད་རྒྱན་གྱི་འཁོར་ལོ་གི་ལོ་རྒྱུས་ཨིན་པས། ཏེ་གཞོམ་མེད་ནཱ་ད་ཡི་རང་སྒྲ་ལོངས་སྤྱོད། ནཱ་ད་ཟེར་བ་ཅིན་ཏེ་གཙོ་བོ་ང་བཅས་ར་ནཱ་རྩ་རླུང་གི་སྒོ་ལས་བཤད་པའི་གི་སྐབས་དེ་ལུ་ཏེ་ད་ནཱ་ད་ལོངས་སྤྱོད་རྫོགས་པའི་གི་སྐུ་ལུ་བཤད་ནི་ཅིག་འདུག། ཏེ་དེ་དང་སྦྱར་ཏེ་བཤད་བཤདཔ་ཨིན་པས། ད་དེ་ཚུ་ད་ལྟོ་དེ་ནང་ལུ་གནམ་མེད་ས་མེད་བཤད་དགོཔ་མིན་འདུག་ལགས། ལོངས་སྤྱོད་ད་གསུང་འདི་ཏེ་ལོངས་སྤྱོད་རྫོགས་པའི་གི་གསུང་། ཏེ་གང་ཐུགས་སྤྲོས་པའི་མཚན་མ་ཀུན་དང་བྲལ་ཡང་ཟེར། ཏེ་ད་ངག་དབང་རྣམ་རྒྱལ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་འདི་ལུ་བསམ་བློ་བཏང་བ་ཅིན་ང་བཅས་ཀྱིས་ཏེ་སྤྲོས་པའི་གི་མཚན་མ་ཀུན་དང་བྲལ་བ། ངག་དབང་རྣམ་རྒྱལ་གྱི་ཐུགས་ལུ་ཏེ་ད་དེ་ཡོད་པ་དེ་མེད་པ་དེ་བདེན་པ་དེ་མ་གྲུབ་པ་སྨོ། དེ་རྟག་པ་དེ་མི་རྟག་པ། ད་དེ་སེམས་ཅན་དེ་སངས་རྒྱས་ཟེར་ཡི་གི་ད་དེ་བཟུམ་མའི་གི་སྤྲོས་པ་མཚན་མ་ཐམས་ཅད་དང་བྲལ་ཚར་ཚརཝ་ཨིན་ཟེར་ཨིན་མས། ཏེ་ཨིན་ཏེ་འབད་ས་ཅིག་རུང་གང་ཐུགས་སྤྲོས་པའི་གི་མཚན་མ་ཀུན་ལས་གྲོལ་ཡང་ཤེས་བྱ་ཐམས་ཅད་ལ་ཆགས་ཐོགས་མེད་པར་མཁྱེན་པའི་གི་ཐུགས་ཟེརཝ་ད་ལུ་ཏེ་ད་ཐུགས་འདི་ཆོས་སྐུ་དང་ཕར་ཏེ་སྦྱར་ཏེ་འཇོག་དགོ་པས། ཏེ་ཤེས་བྱ་ཐམས་ཅད་ལུ་ཆགས་པ་དང་ཐོགས་པ་མེད་པ་ཟེར་གོ་ལས་ཏེ་ང་བཅས་ར་ཆགས་སོགས་ཉོན་མོངས་པའི་གི་སྒྲིབ་པ་དང་ཏེ་ཐོགས་པ་ཤེས་བྱའི་གི་སྒྲིབ་པ། སྒྲིབ་པ་གཉིས་དང་ཏེ་བྲལ་ཡི་གི་ཏེ་ཐོགས་པ་མེད་པར་མཁྱེན་པའི་གི་ཐུགས་ཏེ་ཡེ་ཤེས་ཆོས་སྐུ་འདི་གིས་ཏེ་ད་ཨ་ནི་སྐུ་གསུམ་གྱི་བདག་ཉིད་ཨིན་མས། ད་སྐུ་གསུམ་གྱི་བདག་ཉིད་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁྱབ་བདག་རྡོ་རྗེ་འཆང་དངོས་ཨིན་ཟེར། ཁྱབ་བདག་རྡོ་རྗེ་འཆང་དངོས་ངག་དབང་རྣམ་པར་རྒྱལ་གྱི་ཞབས་པད་བྱང་ཆུབ་བར་དུ་གཙུག་ན་མཆོད་ཟེར། ངོ་བོའི་སྒོ་ལས་བསམ་བློ་བཏང་བ་ཅིན་རྡོ་རྗེ་འཆང་དངོས་ཨིན་ཟེར། ཨིན་རུང་རྣམ་པ་ཏེ་གང་ལ་གང་འདུལ་ལུ་ཏེ་ང་བཅས་ར་ནཱ་སེམས་ཅན་མ་དག་པ་འདི་ཚུ་གི་ངོ་ནང་ལུ་ཏེ་དེ་སྦེ་བྱོན་ཏེ་གི་སྦེ་ད་ཨ་ནི་སྦེ་འོངམ་ད་ལུ་ཏེ་རང་གི་བློ་ཡི་གི་ཏེ་ད་ནུས་པ་ལས་བརྟེན་ཏེ་གི་ཏེ་དགེ་བའི་བཤེས་གཉེན་གྱི་སྐུ་འདི་ཚུ་ཡང་དེ་སྦེ་མཇལ་འོང་ཟེར་མས་པ་སྨོ། རང་སོ་སོ་སྐྱེ་བོ་ཅིག་ཨིན་པ་ཅིན་བླ་མ་འདི་སོ་སོ་སྐྱེ་བོ་ཨིནམ་སྦེ་མཇལ། རང་དེ་ལས་ཡར་ཧ་ལམ་ཏེ་ད་ག་ཅི་ལོ་སྦྱོར་ལམ་ལ་གནས་པའི་གི་གང་ཟག་ཅིག་འབད་བ་ཅིན་བླ་མ་དེ་དེ་དང་མཐུན་པ་ཅིག། རང་ས་ཐོབ་ཀྱི་བྱང་ཆུབ་སེམས་དཔའ་འབད་བ་ཅིན་བླ་མ་ཡང་དེ་ལུ་བརྟེན་པ་ཅིག། ད་ཨ་ནི་སྦེ་འགྱོ་དགོ་པས། ཏེ་ཏེ་ད་མར་ལས་ཡར་མ་དག་མ་དག་དག་པ་དང་། ཤིན་ཏུ་རྣམ་དག་གོ་རིམ་བཞིན། སེམས་ཅན་བྱང་ཆུབ་སེམས་དཔའ་དང་། དེ་བཞིན་གཤེགས་པ་ཞེས་བརྗོད་དོ་ཟེར་ཏེ་ཕར་རྒྱུད་བླ་མ་ནང་ལུ་གསུངས་དོ་བཟུམ་སྦེ་ཨིན་མས། ད་དེ་ཚུ་ཕར་བཞག། ད་ལྟོ་ད་ཁྱབ་བདག་རྡོ་རྗེ་འཆང་དངོས་བླ་མ་ངག་དབང་རྣམ་པར་ད་ངོ་བོ་འདི་ཏེ་ད་རྡོ་རྗེ་འཆང་བ། ཏེ་ཁྱབ་བདག་རྡོ་རྗེ་འཆང་དངོས་དངོས་ཨིན་ཟེར་མས། ཏེ་ད་མེན་མ་ལུ་ཨིན་ཟེར་སླབ་བཞག་བཞགཔ་ཙམ་ཅིག་མེན་པར་ཞིནམ་ལས་ངོ་མ་ར་ཨིན་གསུངམ་མས་ཨིན་མས། ཏེ་ངག་དབང་རྣམ་པར་རྒྱལ་བའི་ཞབས་པད་བྱང་ཆུབ་བར་དུ་གཙུག་ན་མཆོད་ཟེར་ཏེ་ཏེ་བྱང་ཆུབ་མ་ཐོབ་ཀྱི་བར་དུ་ལུ་ཏེ་ཁྱོད་ཀྱི་ཞབས་པད་འདི་ང་གིས་སྤྱི་བོའི་གཙུག་ལུ་བཀལ་ཏེ་གི་སྦེ་ཁྱོད་ལུ་མཆོད་ཁྱོད་ལུ་བསྟེན་ཁྱོད་ལུ་ཏེ་ད་གུས་པ་བསྐྱེད་དེ་གི་སྦེ་འབད་ནི་ཨིན་ཟེར་ལོ་རྒྱུས་མས་ལགས། ད་ ད་ནཱ་ལས་མར་ང་བཅས་ཀྱི་ད་བཀའ་བརྒྱུད་ཟེར་གྱི་ཏེ་རིམ་པ་བྱུང་མི་གི་ཏེ་ཆོས་གཞིས་རྣམ་པ་གཉིས་ལས་འགོ་བཙུགས་ཏེ་གི་སྦེ་ང་བཅས་ར་ཏེ་ད་གཙོ་བོ་ཡང་ཆོས་སྐུ་རྡོ་རྗེ་འཆང་ཨིན་པས། ཏེ་རྡོ་རྗེ་འཆང་ལུ་འདི་ཏེ་བཀའ་བརྒྱུད་ལོ་རྙིང་མ་ལོ་ས་སྐྱ་ལོ་ཟེར་ག་ཏེ་འོང་ནི་སྨོ། དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་བཟུམ་ཅིག་འབད་རུང་དེ་སྦེ་ཨིན། ད་རེས་ནངས་པ་མི་མང་ཤོས་ཀྱིས་ཏེ་ཨོ་རྒྱན་གུ་རུ་རིན་པོ་ཆེ་རྙིང་མ་སྦེ་བརྩིཝ་མས། ཏེ་ཨོ་རྒྱན་གུ་རུ་རིན་པོ་ཆེ་ཨོ་རྒྱན་དུས་གསུམ་མཁྱེན་པ་ཟེར་མི་འདི་ལུ་ཏེ་ས་སྐྱ་རྙིང་མ་བཀའ་བརྒྱུད་ཟེར་མི་འདི་ཚུ་གི་རྣམ་གཞག་ག་ཏེ་འོང་ནི་ཨིན་ཟེར་ཞུ་ནི། དེ་དང་ཅོག་ར་འཐད་ལགས། ང་བཅས་ར་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་འབད་ས་ཅིག་རུང་ཁོ་ལུ་གྲུབ་མཐའ་ཐེག་ཆེན་ཐེག་དམན་ཨ་ནི་ཨིན་ཟེར་གྱི་རྣམ་གཞག་མེད་པ་སྨོ། ཨིན་རུང་ང་བཅས་ར་རྗེས་འཇུག་གདུལ་བྱ་འདི་ཚུ་གིས་ཏེ་རང་གི་བློ་ཡི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཐེག་དམན་འདི་ཚུ་གིས་ཏེ་བདག་ཅག་གི་སྟོན་པ་ཡང་ཏེ་ཐེག་དམན་གྱི་སྟོན་པ་བཟུམ་སྦེ་མཇལ། ཐེག་ཆེན་འདི་ཚུ་གིས་ཐེག་པ་ཆེན་པོ་སྦེ་མཇལ། ཏེ་སྔགས་ལུ་ཞུགས་མི་འདི་ཚུ་གིས་སྔགས་ཀྱི་སྟོན་པ་ཏེ་ཁྱབ་བདག་རྡོ་རྗེ་འཆང་སྦེ་ཏེ་དེ་སྦེ་ཏེ་མཇལ་ཏེ་འགྱོཝ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་བཟུམ་ཅིག་འབད་རུང་ཡང་དེ་དང་ཅོག་ར་འཐད་ལགས། ཨོ་རྒྱན་གུ་རུ་རིན་པོ་ཆེ་རྙིང་མ་ཡང་མ་ཡིན་ལགས། བཀའ་བརྒྱུད་ཡང་མ་ཡིན། ས་སྐྱ་ཡང་མེན། ཏེ་ཁོ་ཐམས་ཅད་ཀྱི་སྤྱི་དཔོན་མས། ཏེ་ཐམས་ཅད་ཀྱི་ཁྱབ་བདག་ཨིན་མས་ཟེར་ཞུ་ནི་ལགས། ད་དེ་ལས་འཛམ་གླིང་འཕགས་པའི་ཡུལ་དུ་གསང་བའི་བདག་པོས་ས་ར་ཧ་སོགས་བཀའ་བབས་རྣམ་བཞིས་རྗེས་སུ་བཟུང་ཟེར། ད་དེ་ཚུ་ཏེ་ཡར་ལས་མར་རིམ་པ་བཞིན་དུ་བབས་སོང་འདི་ཚུ་ད་རེས་ནངས་པ་ཏེ་ནཱ་ལེནྡྲའི་གི་མཁན་པོ་ཅིག་གིས་བཤད་དེ་འབདཝ་སྨོ་ལགས། མཁན་པོ་པདྨ་བསྟན་འཛིན་ན་ཨ་ནཱ་ཁོ་གིས་ཏེ་ད་རུང་ང་བཅས་ཀྱི་སྡེ་ཚན་ནང་ལུ་ཏེ་ད་ང་བཅས་ཀྱི་རྩ་བའི་བླམ་ཏེ་དགེ་འདུན་རིན་ཆེན་གྱིས་མཛད་བཞག་པའི་གི་ལྷོ་འབྲུག་གི་ཆོས་འབྱུང་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་བའི་རྒྱན་ཟེར་མི་ཅིག་ཡོད་ལགས། ད་ཨ་ནི་བཤད་དེ་ད་ཨ་ནི་ཚུ་ནང་ལུ་རིམ་པ་བཞིན་དུ་སྦེ་ཐོན་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་རེ་རེ་གིས་རེ་རེ་ཚར་རེ་སླབ་སྡོད་པ་ཅིན་དེ་ལས་ང་བཅས་ར་ཕ་ཁ་ཆེ་བ་ཅིན་བུ་སྣ་རལ་ཟེར་སླབ་པའི་ག་ཅི་ལོ་རྒྱུས་འདི་གོ་བ་ཅིན་ཡུདཔ་ཅིག་ལས་དེ་ལུ་སྤྲོ་བ་མེདཔ་འགྱོཝ་ཨིན་ལགས། ཨིན་མས། ད་ཨ་ནི་འབད་ནི་འདི་གིས་ད་འཛམ་གླིང་འཕགས་པའི་ཡུལ་དུ་ཟེར་བ་ཅིན་རྒྱ་གར་འཕགས་པའི་ཡུལ་ཨིན་པས། ཏེ་ད་རྒྱ་གར་འཕགས་པའི་གི་ཡུལ་དུ་ལུ་གསང་བའི་བདག་པོ་ས་ར་ཧ་སོགས་བཀའ་བབས་རྣམ་བཞིས་རྗེས་སུ་བཟུང་ཟེརཝ་ད་ལུ་ཏེ་ད་ང་བཅས་ར་རྩ་བ་ར་གསང་སྔགས་ཀྱི་བསྟན་པ་འདི་ཏེ་ག་ལུ་ཐུག་ཟེར་བ་ཅིན་ཏེ་གསང་བདག་ཕྱག་ན་རྡོ་རྗེ་ལུ་ཐུགཔ་ཨིན། ཏེ་ད་ཁོ་ལུ་གསང་བདག་ཟེར་ཞུ་དགོ་མི་འདི་གསང་སྔགས་ཀྱི་བསྟན་པའི་གི་བདག་པོ་ཨིན་པའི་གི་ཆ་ལས་གསང་བདག་ཟེར། ཏེ་གསང་བདག་ཕྱག་ན་རྡོ་རྗེ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལས་མར་ཏེ་རྒྱ་གར་གྱི་གྲུབ་ཐོབ་84གི་ཏེ་གཙོ་བོ་དང་པ་ཏེ་ང་བཅས་ར་གྲུབ་ཐོབ་ས་ར་ཧ་ཨིན་མས། ས་ར་ཧ་ལ་སོགས་པ་བཀའ་བབས་རྣམ་པ་བཞི་ཡོད། ཏེ་བཀའ་བབས་རྣམ་པ་བཞི་ཏེ་ད་ས་ར་ཧ་ལས་འགོ་བཙུགས་ཏེ་གི་སྦེ་ང་བཅས་ར་ཏེ་ནཱ་ལས་མར་ཕ་རྒྱུད་མ་རྒྱུད་འོད་གསལ་ཕྱག་ཆེན་ད་ཨ་ནི་ཨིན་མས་ཟེར་ཅིག་ཡོད། ང་བལྟ་བ་ཅིན་ཨ་ནི་གི་བཀའ་བབས་བཞི་བརྩི་ནི་ཡོད་ལགས། ད་དེ་ཚུ་ཕར་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན་ནང་ལུ་ཏེ་ཕར་ལུ་དེ་སྦེ་བཤད་འོང་ཟེར་ཞུ་ནི། ད་ཨ་ནི་སྦེ་ཏེ་བཤདཔ་ད་ལུ་ཏེ་ད་ཕི་ནཱ་ལུ་སྦེ་ཏེ་ད་ཕི་ནཱ་ལས་ཏེ་གསན་ཆེ་བ་ཅིག་མ་གཏོགས་ག་ནི་མིན་ནུག་སྨོ་ལགས། ད་ཨ་ནི་སྦེ་གསན་སྦེ་བཞག། ད་བཀའ་བབས་བཀའ་བཞི་གདམས་པའི་ལྷ་ཆབ་ཏི་ལི་ཞབས་ཀྱིས་གཅིག་ཏུ་བསྡུས་ཏེ་ནཱ་རོ་ཏ་པའི་ཕྱག་ཏུ་ཕབ་ཟེར་ཨིན་མས། ནཱ་རོ་ཏ་པའི་གི་ཕྱག་ཏུ་ཕབ་ཟེརཝ་ད་ལུ་ད་ཡར་མར་གྱི་ང་བཅས་ཀྱི་བཀའ་བརྒྱུད་པའི་གི་ད་རིམ་པ་བྱུང་ཐངས་འདི་ཚུ་ཨིན་པས་ལགས། ཏེ་ད་ཏི་ལི་པ་ལུ་བཀའ་བབས་བཞི་གི་གདམས་ངག་ཡོད་པས་ཨིན་མས། ཏེ་ད་ང་བཅས་ར་ཏི་ལི་པ་ལུ་བཀའ་བབས་བཞི་གི་གདམས་ངག་ཡོདཔ་ད་ལུ་ཨ་ནི་ཏི་ལི་པ་ལས་ཏེ་ད་བཀའ་བབས་བཞི་གི་གདམས་པའི་གི་ལྷ་ཆབ་འདི་ཏེ་ང་བཅས་ར་ད་དཔེ་བཞག་པ་ཅིན་ཏེ་ཆུ་ཡི་གི་གཟུགས་སུ་བཀོད་བཀོདཔ་ཨིན་པས་སྨོ། ཏེ་ཏི་ལི་ཞབས་ཀྱིས་གཅིག་ཏུ་བསྡུས་ཏེ་ནཱ་རོ་ཏ་པའི་ཕྱག་ཏུ་ཕབ་ཟེར། ཏེ་བླ་མ་ཏི་ལི་པ་ལས་ཏེ་བཀའ་བབས་བཞི་གི་གདམས་ངག་འདི་ཏེ་ག་གིས་ཞུ་ཡི། ཏེ་ནཱ་རོ་པ་གིས་ཞུ་ཡི། ནཱ་རོ་པ་གིས་ཏེ་དཀའ་བ་ཏེ་དཀའ་ཕྲན་12དང་དཀའ་ཆེན་12ཏེ་སྤྱད་དེ་གི་སྦེ་ཏེ་ད་བླ་མ་ཏི་ལི་པའི་གི་ཞབས་ས་ལས་ཏེ་ད་ང་བཅས་ཀྱི་ཐབས་ལམ་དང་གྲོལ་ལམ་གྱི་རིམ་པ་གཉིས། ཐབས་ལམ་ཏེ་ད་ནཱ་རོ་ཆོས་དྲུག་ཟེར་འོང་དགོ་མི་འདི་གཙོ་བོ་འདི་ཏེ་ང་བཅས་ཡར་ལས་མར་ཏེ་ཏི་ལི་པའི་གི་ཞབས་ས་ལས་ཞུ་ཞུཝ་ཙང་ཙ་ར་ཨིན། དེ་ལས་གྲོལ་ལམ་ཕྱག་རྒྱ་ཆེན་པོ་མ་ཕྱག་ཆེན་གངྒཱ་མ་ཟེར་ཡོད་མི་འདི་ཚུ་མས། ད་ཨ་ནི་འབདཝ་ད་ལུ་ཏེ་ལྷ་ཆབ་ཏི་ལི་ཞབས་ཀྱིས་གཅིག་ཏུ་བསྡུས་ཏེ་ནཱ་རོ་ཏ་པའི་གི་ཕྱག་ཏུ་མར་ཕབ། དེ་ལས་མར་ལོ་སྐལ་ལྡན་ཤིང་རྟས་དྲངས་ཏེ་གངས་རིའི་ཁྲོད་དུ་ཐུགས་སྲས་ཀ་ཆེན་བཞི་སོགས་སློབ་མ་དང་། ཡང་སློབ་བཅས་པས་མཆོག་གི་ས་ལ་སྐྱིལ་ཀྲུང་བཅས་ཏེ་རབ་དཀར་བརྒྱུད་པའི་ཕྲེང་སོགས་རྣམས་ལ་འདུད་ཟེར་མི་འདི་གིས་ང་བཅས་བཀའ་བརྒྱུད་སྤྱི་ཡི་གི་ཏེ་བྱུང་བ་བརྗོད་དེ་གི་ཨིན་པས་ལགས། ད་ཏེ་ཡང་བོད་ལུ་བཀའ་བརྒྱུད་ཟེར་མི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ད་མར་པ་ལོ་ཙཱ་ཆོས་ཀྱི་བློ་གྲོས་ཀྱིས་དེ་ལས་ཏེ་ཚེ་གསུམ་ནི་རྒྱ་གར་ཡུལ་དུ་ཟད་ཟེར་སྨོ། ཧ་ལམ་ཏེ་ལ་ལུ་ཅིག་གིས་མི་ལོ་20། ལ་ལུ་ཅིག་གིས་མི་ལོ་24བཞུགས་ཅི་ཟེར། ལ་ལུ་ཅིག་གིས་ཆ་མཉམ་བསྡོམས་ཏེ་ལོ་16ཨིན་ཟེར། ག་དེ་སྦེ་ཨིན་རུང་ད་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གི་སྦེ་ཏེ་ད་མར་ཏེ་དུས་རབས་10པའི་ནང་ཨིན་མས་ལགས། ཏེ་རྒྱ་གར་འཕགས་པའི་ཡུལ་ལུ་བྱོན། ཏེ་དེ་ནང་ལུ་གཙོ་བོ་བླ་མ་ཏེ་མར་ནཱ་རོ་པ་དང་མཻ་ཏྲི་པ་གཉིས་ཀྱིས་དབུ་གཙོས་པའི་གི་རྒྱ་གར་གྱི་བླ་མ་གྲུབ་ཐོབ་ཏེ་ད་སངས་རྒྱས་སྐུ་དངོས་དང་ཁྱད་པར་མེད་པ་ཏེ་བླ་མ་58ད་ཨ་ནེམ་ཅིག་བསྟེན་ཏེ་གི་སྦེ་ཏེ་ང་བཅས་ཀྱི་བཀའ་བབས་བཞི་ཡི་གི་གདམས་ངག་འདི་ཚུ་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གི་སྦེ་ཏེ་བོད་གངས་ཅན་གྱི་ལྗོངས་ལུ་དེ་སྦེ་སྤྱན་དྲངས་དྲངསམ་ཨིན་པས། ཨ་ནི་འབད་ནི་འདི་གིས་དཔེར་ན་ང་བཅས་ནཱ་རོ་ཕྱི་རོལ་མུ་སྟེགས་པའི་གི་གཏམ་རྒྱུད་དང་སྦྱར་བའི་སྐབས་འདི་ལུ་ནཱ་གི་ཆུ་མོ་གངྒཱ་ཟེར་མི་འདི་རྒྱ་གར་ནང་ང་བཅས་ད་རེས་ནངས་པ་མར་ཝཱ་ར་ཎ་སི་ལས་མར་འགྱོ་མི་གི་ཆུ་མོ་གངྒཱ་འདི་ཏེ་རྒྱལ་པོ་སྐལ་ལྡན་ཤིང་རྟ་ཟེར་མི་འདི་གིས་ དེ་ལས་ཏེ་ཡར་ག་ཅི་ལོ་ལྷ་ཆེན་ཚངས་པ་གིས་ཡར་ལྷ་ཡི་གཡུས་ཁ་ལས་མར་ཕབ། ཏེ་ལྷ་ཡི་གཡུས་ཁ་ལས་མར་ཕབ་སྟེ་གི་སྦེ་དབང་ཕྱུག་གི་རལ་པའི་ནང་ལུ་འཛུལ་སོང་། དབང་ཕྱུག་གི་རལ་པའི་ནང་ལས་བཏོན། དེ་ལས་དྲང་སྲོང་སྐལ་ལྡན་ཤིང་རྟ་ཟེར་མི་འདི་གིས་འཐུང་ད། དྲང་སྲོང་ཛ་ཧུ་ན་ཟེར་མི་འདི་གིས། དེ་གི་མགྲིན་པ་ལས་བཏོན་ཏེ་གི་སྦེ་ང་བཅས་ར་ད་ཆུ་གངྒཱ་འདི་འཇིག་རྟེན་ནང་ལུ་གནམ་མེད་ས་མེད་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གི་དྲངས་མི་ལོ་རྒྱུས་ཡོད་ལགས། དེ་ཁོང་ར་ལུ་ཕར་ཕྱི་རོལ་མུ་སྟེགས་པའི་ལུགས་ལས་འབདཝ་ད་ཆུ་གངྒཱ་དྲང་དགོ་མི་གི་ཁུངས་ལེ་ཤ། ད་རེས་ནངས་པ་ཏེ་ད་རྒྱ་གར་འདི་ཚུ་ཏེ་ཨ་ནི་ཧིན་དུ་འདི་ཚུ་ཏེ་ད་ཤིཝ་ད་ལུ་ཨ་ནི་རོ་འདི་མར་ཆུ་གངྒཱ་གི་རྩ་བར་བསྐྱལ། དེ་གིས་ཚར་ཅིག་ཆུ་བཤལ་ད་པ་ཅིན་ཏེ་ད་ཁོ་གི་སྡིག་པ་ག་དེམ་ཅིག་ཡོད་རུང་དེ་གིས་དག་འགྱོ་ཡི་ཟེར་མི་གི་ཨ་ནེམ་ཅིག་ཡོདཔ་ལགས། ད་ཨ་ནི་གི་ད་གཏམ་རྒྱུད་དང་སྦྱར་ཏེ་གི་སྦེ་མར་ལོ་སྐལ་ལྡན་ཤིང་རྟས་དྲངས་ཏེ། གངས་རིའི་ཁྲོད་དུ་ཐུགས་སྲས་ཀ་ཆེན་བཞི་སོགས། ཏེ་ད་ཆུ་གངྒཱ་འདི་འཛམ་བུ་གླིང་ནང་ག་གིས་དྲངས་ཡི། ད་ཅི་ང་ཞུ་དོ་བཟུམ་སྦེ་དེ་ལས་ད་རྒྱལ་པོ་སྐལ་ལྡན་ཤིང་རྟ་ཟེར་མི་འདི་གིས་དྲངས་ཡི་ལགས། ད་ཨ་ནི་བཟུམ་སྦེ་ང་བཅས་ཀྱི་བཀའ་བརྒྱུད་ཀྱི་གདམས་ངག་འདི་ཆུ་གངྒཱ་བཟུམ་ཅིག་སྦེ་བཞག་ཨིན་མས། ད་བཀའ་བརྒྱུད་ཀྱི་གདམས་ངག་ཆུ་གངྒཱ་འདི་བོད་ལུ་དྲངས་མི་འདི་ག་སྨོ་ཟེར་བ་ཅིན་རྒྱལ་པོ་སྐལ་ལྡན་ཤིང་རྟ་དང་འདྲཝ་འདི་ཏེ་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་ཨིན་ཟེར་མས་སྨོ་ལགས། ད་ཨ་ནི་ལས་འབད་ཏེ་ཐུགས་སྲས་ཀ་ཆེན་བཞི་ཟེར་ཏེ་མར་པ་ལུ་ཏེ་སློབ་མ་ལེ་ཤ་ཡོད་པའི་གི་ནང་ལས་ཐུགས་སྲས་ཀ་ཆེན་བཞི་ཡོད་ལགས། ཏེ་ད་ག་ཅི་ལོ་རྔོག་སྟོན་ཆོས་སྐུ་རྡོ་རྗེ། དབུས་ཀྱི་རྔོག་སྟོན་ཆོས་རྡོར། གཙང་རོང་གི་མེས་སྟོན་ཚོན་པོ། དོལ་གྱི་མཚུར་སྟོན་དབང་ངེ། གུང་ཐང་གི་མི་ལ་རས་པ་ཟེར་ཐུགས་སྲས་ཀ་ཆེན་བཞི་ཚུ་སློབ་མ། དེ་ལས་དེ་གི་ཡང་སློབ་ཟེར་བ་ལས་ཏེ་ང་བཅས་ར་ད་གཞན་འདི་ཚུ་ལས་སློབ་མ་ལེ་ཤ་གྱེས་ནི་འདི་གྱེས་ནུག། ཨིན་རུང་ཏེ་ད་མི་ལ་རས་པ་ལས་བཟུམ་ཅིག་གྱེས་མ་ཚུགས་པས་སྨོ། ཨ་ནི་འབདཝ་ད་ལུ་ང་བཅས་ར་བྱ་ཕྲན་གྱིས་ནམ་མཁའ་གང་བ་འདི། བཀའ་བརྒྱུད་ཀྱི་བསྟན་པ་དར་བའི་རྟགས་ཟེར་ཧེ་མ་ཏེ་ད་མར་པའི་གི་ང་བཅས་མི་ལ་རས་པའི་གི་ཀ་ཆེན་བཞི་གི་རྨི་ལམ་ལུང་བསྟན་ཟེར་མི་ཅིག་ཡོད་ལགས། ཨ་ནི་རྨི་ལམ་དགུ་འདི་གིས་སྦེ་ཏེ་ཡར་མར་པ་ལུ་ཞུཝ་ད་ལུ་ཏེ་མར་པ་གིས་ཨ་ནི་ཏེ་ང་བཅས་ར་ཀ་བཞི་གི་ལུང་བསྟན་ནང་ལུ་གསུངས་ནི་ཡོད་པ། ཏེ་མི་ལ་རས་པ་འདི་བྱང་ཐོག་ཏུ་རྒོད་པོ་ལྡིང་བ་འདི་གུང་ཐང་གི་མི་ལ་རས་པ་ཨིན་ཟེར་ཨིན་མས། ཏེ་ཁོང་མི་གཞི་རྒོད་དང་འདྲ་བ་ཨིན་ཟེར། དེ་བཟུམ་སྦེ་ཏེ་ད་བྱ་རྒོད་པོ་ག་ཅི་ལོ། ད་འབད་མི་འདི་ད་ཨ་ནི་ཕར་མགུར་མ་ནང་ཡོད་པ་ལགས། ཏེ་ང་ད་ནཱ་སེམས་ཁར་མིན་ནུག། ད་ཨ་ནཱ་ལས་ཏེ་བྱ་ཕྲན་གྱིས་ནམ་མཁའ་གང་བ་རྨིས་ཟེར་ཞུ་ནི་འདུག་པ་ལགས། རྒོད་དེ་ལ་བུ་གཅིག་བྱུང་བ་རྨིས་ཟེར་ཨིན་མས། དེ་བཟུམ་སྦེ་ཏེ་བྱ་ཕྲན་གྱིས་ནམ་མཁའ་གང་བ་རྨིས་ཟེརཝ་ད་ལུ་ཏེ་རྒོད་དེ་ལུ་བུ་གཅིག་བྱུང་མི་འདི་ཏེ་ད་ང་བཅས་ར་མི་ལ་རས་པའི་གི་སློབ་མ་ཡོད་ན་མེད་ན་ཏེ་ཆོས་རྗེ་དྭགས་པོ་ལྷ་རྗེ་ཨིན་ཟེར། ཏེ་བྱ་ཕྲན་གྱིས་ནམ་མཁའ་གང་བ་འདི་དེ་ལས་བཀའ་བརྒྱུད་ཀྱི་བསྟན་པ་དར་བ་ཨིན། བུ་སློབ་མ་ལས་ཀྱང་ཡང་སློབ་བཟང་ཟེར། ད་ཨ་ནི་གསུངས་དོ་བཟུམ་སྦེ་ང་བཅས་ར་ཏེ་བྱ་ཕྲན་གྱིས་ནམ་མཁའ་གང་མི་འདི་ཏེ་ཆོས་རྗེ་དྭགས་པོ་ལྷ་རྗེ་ལས་སྦེ་ཏེ་ང་བཅས་ར་ད་རེས་ནངས་པ་ཏེ་ད་སྤྱིར་བཏང་གི་ཏེ་ཀམ་ཚང་གི་དཔའ་བོ་གཙུག་ལག་ཕྲེང་བ་ལ་སོགས་པའི་གི་ལུགས་ལྟར་དུ་འབད་བ་ཅིན་བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་སྦེ་བརྩི་ནི་ཡོད། ཨིན་རུང་ཏེ་ཕར་དཔའ་བོ་གཙུག་ལག་ཕྲེང་བ་ལ་སོགས་པ་གིས་བཟོ་བཟོཝ་མ་གཏོགས་ཅིག་ཧེ་མ་ང་བཅས་བཀའ་བརྒྱུད་པའི་གི་ཏེ་ད་ཆོས་འབྱུང་སྤྱིར་བཏང་ལུ་དེ་བཟུམ་མའི་གི་བཀའ་བརྒྱུད་ཆེ་བ་བཞི་དང་ཆུང་བ་བརྒྱད་ཀྱི་རྣམ་གཞག་འདི་གནམ་མེད་ས་མེད་ཅིག་ར་ཏེ་མིན་འདུག་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་མཛད་བཞག་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ཟེར་མི་འདི་ཚུ་ནང་ལུ་བཀའ་བརྒྱུད་ཆེ་བཞི་ཆུང་བརྒྱད་ཀྱི་རྣམ་གཞག་དེ་སྦེ་གསུངས་ཏེ་མེད། ཨིན་རུང་ཏེ་ད་ད་རེས་ནངས་པ་ཏེ་ཡོངས་གྲགས་ཡར་སོང་ནི་འདི་གིས་ཏེ་ང་བཅས་ར་རྩ་བའི་བླ་མ་དགེ་འདུན་རིན་ཆེན་གྱིས་ཏེ་ལྷོ་ཡུལ་ཆོས་འབྱུང་བློ་གསར་རྣ་བའི་རྒྱན་ནང་ལུ་འབདཝ་ད་ལུ་ཏེ་དེ་ཕར་དེ་སྦེ་གསུངས་བཞག་སྟེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ལོ་ག་ཅི་ལོ། མར་ལོ་སྐལ་ལྡན་ཤིང་རྟས་དྲངས་ཏེ། གངས་རིའི་ཁྲོད་དུ་ཐུགས་སྲས་ཀ་ཆེན་བཞི་སོགས་སློབ་མ་དང་། དེ་ལས་ཡང་སློབ་བཅས་པས་ཟེར། ད་སློབ་མ་ཡང་སློབ་ཏེ་ད་ང་ད་རེས་ནངས་པ་ང་བཅས་ཀྱི་ཏེ་རྩ་བའི་བླ་མ་གི་བར་དུ་བྱོན་མི་ཆ་མཉམ་ར་ཏེ་ཡར་ལས་མར་ཏེ་མར་པ་ལོ་ཙཱ་གི་སློབ་མ་མི་ལ་རས་པ། མི་ལ་རས་པའི་གི་སློབ་མ་དྭགས་པོ། དྭགས་པོ་གི་སློབ་མ་ཏེ་ད་ང་བཅས་འབྲུག་པ་བཀའ་བརྒྱུད་ནང་འབད་བ་ཅིན་ཏེ་ད་བདེ་གཤེགས་ཁམས་པ་རྡོར་རྒྱལ། བདེ་གཤེགས་ཕག་མོ་གྲུ་པ། དེ་གི་སློབ་མ་གླིང་ཆེན་རས་པ། གླིང་ཆེན་རས་པའི་གི་སློབ་མ་གཙང་པ་རྒྱ་རས། གཙང་པ་རྒྱ་རས་ཀྱི་སློབ་མ་ཏེ་ད་ང་བཅས་ར་གདན་རབས་བརྒྱུད་པ་སྦེ་བརྩི་བ་ཅིན་དབོན་རས་དར་མ་སེང་གེ། དབོན་རས་དར་མ་སེང་གེ་ལས་མར་སྦེ་སེང་གེ་མཚན་དགུ། རིགས་གསུམ་རྣམ་འཕྲུལ། རྒྱལ་དབང་རྗེ་ཡབ་སྲས། ཏེ་མི་ཕམ་ཆོས་རྒྱལ། མི་ཕམ་བསྟན་པའི་ཉི་མ། དེ་བཟུམ་སྦེ་ང་བཅས་ར་དེ་ལས་མཁས་གྲུབ་ལྷ་དབང་བློ་གྲོས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ། དེ་ལས་མར་སྦེ་ཏེ་ད་ང་བཅས་དོན་བརྒྱུད་འཛིན་པ་མཁན་ཆེན་བསོད་ནམས་འོད་ཟེར་ལས་མར་སྦེ་རྩིས་སྒང་ལས་ཏེ་རིམ་པ་བཞིན་དུ་སྦེ་ད་ལྟོ་ང་བཅས་ཀྱི་རྩ་བའི་བླ་མ་ཏེ་ཞིང་གཤེགས་འདི་ཚུ་གི་ཏེ་བར་དུ་ལུ་ཏེ་ཆ་མཉམ་ར་ཏེ་ད་སློབ་མ་དང་ཡང་སློབ་ཏེ་དེ་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡང་སློབ་བཅས་པས། མཆོག་གི་ས་ལ་སྐྱིལ་ཀྲུང་བཅས་ཏེ་ཟེར་བ་ལས་ཆ་མཉམ་ར་ཏེ་ད་མཆོག་དང་ཐུན་མོང་གི་དངོས་གྲུབ་ཐོབ་སྟེ་གི་སྦེ་ཨིན་མས། ཏེ་ཨ་ནི་སྦེ་འགྱོཝ་ད་ལུ་མཆོག་གི་ས་ལ་སྐྱིལ་ཀྲུང་བཅས་ཏེ། རབ་དཀར་བརྒྱུད་པའི་ཕྲེང་ཚོགས་རྣམས་ལ་འདུད་ཟེར། བཀའ་བརྒྱུད་ཏེ་གསེར་གྱི་ཕྲེང་བ་ཟེར་དེ་སྦེ་ཞུཝ་ཨིན་པས། ད་ཨ་ནི་ལུ་ཏེ་ད་མཆོད་པ་བརྗོདཔ་ཨིན་པས་ལགས། ད་དེ་ལས་ད་དམིགས་བསལ་གྱི་དེ་གི་བཀའ་བརྒྱུད་སྤྱིར་བཏང་ལུ་ད་དམིགས་བསལ་གྱི་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་ལུགས་ཏེ་དཔལ་ལྡན་འབྲུག་པ་ལུ་ཡང་ཏེ་སྤྱིར་བཏང་གི་སྟོད་འབྲུག་སྨད་འབྲུག་བར་འབྲུག་ཏེ་གདན་ས་བརྒྱུད་པ་ཟེར་དེ་སྦེ་རྩིཝ་ད་ལུ་ཏེ་ང་བཅས་ཀྱི་ངག་དབང་རྣམ་རྒྱལ་འདི་གདན་ས་བརྒྱུད་པ་འདི་ཨིན་ལགས། ད་ཨ་ནི་སྦེ་འགྱོ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ཁ་བ་ཅན་དུ་ནཱ་རོ་ལྟ་བུའི་གདུལ་བྱ་ཁྲིད་ནས་གཞན་ལ་སྒྲ་ཆེ་བ་ལ་འགྲོ་རིང་བ་ཟེར། ཏེ་བོད་གངས་ཅན་གྱི་ལྗོངས་ནང་ལུ་ ཏེ་ད་ནཱ་རོ་ཏ་པའི་གི་གདུལ་བྱ་ཟེར་གོ་ལས་ཏེ་འགྲོ་མགོན་གཙང་པ་རྒྱ་རས་ཀྱི་སྐབས་ལས་གནམ་མེད་ས་མེད་ཀྱི་འགྲོ་དོན་འཕྲིན་ལས་རྒྱས་ཏེ་གི་སྦེ་ཏེ་ད་ཁོ་གིས་ལན་གསུམ་ཏེ་བཏང་མི་ཨིན་ཟེར། ད་ཨ་ནི་ཁོ་གིས་ལན་གསུམ་བཏང་མི་གི་སྐབས་དེ་ལུ་ཏེ་དང་པོ་ཆེ་བ་སྤ་རྐྱང་གཉིས་ལོ། བར་དུ་ཆེ་བ་རྒྱ་འབྲས་གཉིས་ལོ། ཐ་མ་ཆེ་བ་ལོ་རྒོད་གཉིས་ལོ་ཟེར་ད་སློབ་མ་ལེ་ཤ་ཡོད་པའི་གི་ནང་ལས་ད་ཨ་ནི་འདི་ཚུ་ལས་ཏེ་ང་བཅས་ར་སྟོད་འབྲུག་གནམ་གྱི་སྐར་མ། སྨད་འབྲུག་ས་ཡི་དྲེག་པ། བར་འབྲུག་ཉི་ཟེར་རྡུལ། གདན་རབས་གསེར་གྱི་ཕྲེང་བ་ཟེར་ཏེ་དེ་སྦེ་བྱུང་སྟེ་གི་སྦེ་ད་ཨ་ནི་སྦེ་བྱུང་སྟེ་ཡོད་ལགས། ད་ཨ་ནི་འདི་ཚུ་ཆ་མཉམ་ར་ཕར་ལྷོ་ཡི་ཆོས་འབྱུང་ནང་བློ་གསར་རྣ་བའི་རྒྱན་ནང་ལུ་ཏེ་མཁན་པོ་པདྨ་གིས་བཤད་འོང་ལགས། རྒྱས་ཤིང་རྒྱས་པ་སྦེ། ཏེ་ང་གིས་ད་ད་ལྟོ་དེ་ནང་ལུ་དེ་ཚུ་བཤད་སྡོད་པ་ཅིན་ཏེ་མར་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་གཙོ་བོ་འདི་རྒྱས་ཤིང་རྒྱས་པ་སྦེ་བཤད་དགོ་པ་ཨ་ནི་གིས་ལཱ་ཁག་རྐྱབ་ནི་མས་ཟེར་ཞུ་དོ། དེ་ལས་ད་ལྟོ་ཏེ་ད་སྐབས་སུ་བབ་པ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཁོ་རའི་གི་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་ལུ་ཏེ་མཆོད་པ་བརྗོད་ནི་ཨིན་པས་ལགས། ད་གང་སྐུ་ཟག་མེད་དབྱིངས་ལས་གཡོ་བ་མེད་ཀྱང་། གདུལ་བྱའི་རྐྱེན་ལས་གང་ལ་གང་འདུལ་སྤྲུལ་པའི་སྐུ་ཟེར། ད་སྐུ་གི་སྒོ་ལས་སྤྲུལ་པ། སྐུ་ལུ་འབད་བ་ཅིན་སྤྲུལ་སྐུ།